རྡོ་རྗེ་འཆང་ཆེན་ཏེ་ལོ་ནཱ་རོ་དང་། མར་པ་མི་ལ་སྒམ་པོ་དང་གཙང་པ། ནོར་བུ་པ་དང་དཔལ་ལྡན་འབྲུག་པ་སོགས། བཀའ་བརྒྱུད་བླ་མ་རྣམས་ལ་ཕྱག་བགྱིའོ། ལགས་སོ་ལགས། ད་ང་བཅས་ལྷོ་འབྲུག་ཆོས་འབྱུང་བློ་གསར་རྣ་བའི་རྒྱན་ཞུ་དོ་ལགས། ད་དེ་གི་ནང་ལས་ད་རེས་བཟུམ་ཅིག་འབད་བ་ཅིན་བོད་གངས་ཅན་གྱི་ལྗོངས་ནང་ལུ་ད་སངས་རྒྱས་ཀྱི་བསྟན་པ་ག་དེ་ག་དེ་སྦེ་དར་ཏེ་འོང་ཡི་ག་ད་དེ་ཚུ་གི་སྐོར་ལས་ཨིན་ལགས། ད་དེ་ནང་ལུ་ཡང་བསྟན་པ་ཕྱི་དར་དང་བསྟན་པ་སྔ་དར་དང་ཕྱི་དར་ཟེར་ཏེ་དབྱེ་བ་རྣམ་པ་གཉིས་སུ་ཕྱེ་སྦེ་སྦེ། ད་དེ་གི་ནང་ལས་བསྟན་པ་སྔ་དར་ཟེར་མི་འདི་ག་དེམ་ཅིག་ཁ་ལས་འགོ་བཙུགས་ཏེ་དར་ཡི་ག། འགོ་དང་པ་ག་གི་བཀའ་དྲིན་ལུ་བརྟེན་ཞིནམ་ལས་སྦེ་བྱུང་ཡི་ག། ད་དེ་ཚུ་གི་སྐོར་ལས། དེ་ལས་དེ་བཟུམ་སྦེ་ཞིནམ་ལས་བསྟན་པ་འདི་ག་གིས་སྦེ་ཞིནམ་ལས་བོད་གངས་ཅན་གྱི་ལྗོངས་ནང་ལུ་བསྟན་པ་འདི་མེདཔ་བཟོ་བཏང་བཏང་གནང་བའི་ནང་ད་དེ་ཚུ་གི་སྐོར་ལས་ཞུ་ཚར་ཡི་ལགས། ད་བསྟན་པ་ཕྱི་དར་ཟེར་མི་འདི་ཨིན་པས་ལགས། ཨ་ནི་བོད་ཀྱི་རྒྱལཔོ་གླང་དར་མ་གླང་དར་འུ་དུམ་བཙན་ཟེར་མི་འདི་གིས་བོད་ཀྱི་བསྟན་པ་བསྣུབས་ཚར་བའི་ཤུལ་མ་ལུ་དོ་རུང་སངས་རྒྱས་ཀྱི་བསྟན་པ་འདི་ལོག་སྟེ་ར་ག་དེ་སྦེ་དར་ཏེ་འོང་ཡི་ག་ཟེརཝ་ད་ལུ་ཏེ་དེ་ནང་ལུ་ཁག་གཉིས་སྦེ། བསྟན་པའི་མེ་རོ་ཟེར། སྨད་ནས་བསླངས་ཏེ་སྟོད་ནས་གསོས་ཟེར། བསྟན་པའི་སྙིང་པོ་སྒྲུབ་བརྒྱུད་ཤིང་རྟ་ཆེན་པོ་བརྒྱད་ཀྱི་བབས་ཚུལ་ཟེར་ཏེ་དབྱེ་བ་རྣམ་པ་གཉིས་སྦེ་ཡོད་ལགས། ད་དང་པོ་བསྟན་པའི་མེ་རོ་སྨད་ནས་བསླངས་ཟེར་ཟེར་མི་འདི་ད་མེ་རོ་ཟེརཝ་ད་ལུ་དཔེར་ན་ང་བཅས་ར་མར་ཚར་གཅིག་མེ་མར་ཤི་ས་ས་སྦེ་ལྷོད་མི་འདི་ལོག་སྟེ་ར་དོ་རུང་ང་བཅས་ཀྱིས་ཤིང་བཀལ་ཞིནམ་ལས་སྦེ་ཡར་མེ་སྦོམ་སྦེ་འབར་དོ་བཟུམ་སྦེ། བསྟན་པ་འདི་མར་ཚར་གཅིག་མར་ཉམས་ཏེ་མ་པ་ལས་ར་མེདཔ་སྦེ་ས་གོ་ནང་ལུ་ལྷོད་ནི་བཟུམ་ཅིག་ལྷོདཔ་ད་ཏེ་དོ་རུང་བོད་ཀྱི་མཁས་པ་འདི་ཚུ་གིས་ལོག་རྩ་འགེངས་ཞིནམ་ལས་སྦེ་ཏེ་བསྟན་པ་འདི་གནམ་མེད་ས་མེད་དར་ཞིང་རྒྱས་པའི་གི་ལོ་རྒྱུས་འདི་ཚུ་ཨིན་པས་ལགས། ད་དེ་ཡང་ག་དེ་སྦེ་མཛད་ནུག་ཟེར་བ་ཅིན་ཁ་ཙ་ཁ་ཉིནམ་ཡར་ལྟག་ལས་ཞུ་དོ་བཟུམ་སྦེ་ཞིནམ་ལས་རྒྱལཔོ་གླང་དར་མ་གིས་བསྟན་པ་བསྣུབས་པའི་སྐབས་སུ་ད་ཁོང་སྨར་གཡོ་གཙང་གསུམ་ཟེར་ད་ཁོང་གསུམ་གྱིས་ད་འདུལ་བ་གི་དཔེ་ཆ་འདི་ཚུ་འབག་སྦེ་ཏེ་བྱོག་ཞིནམ་ལས་ཕར་ཁམས་ཁ་ཐུག་བྱོན། ཏེ་ཁོང་ཁམས་ཀྱི་ས་ཆ་ཨིན་པས་ལགས། མདོ་སྨད་གདན་སྟེང་ཤེལ་གྱི་ཡང་དགོན་ཟེར་མི་འདི་ཏེ་མདོ་སྨད་ཟེར་མི་འདི་སྤྱིར་བཏང་གི་བོད་ཀྱི་ཕར་ཁམས་ཁ་ཐུག་གི་ས་ད་ལུ་ད་མདོ་སྟོད་མདོ་སྨད་ཟེར་ཞུཝ་ད་ལུ་མདོ་སྨད་ཟེར་མི་འདི་ཨིན་པས། ཏེ་གདན་སྟེང་ཤེལ་གྱི་ཡང་དགོན་ཟེར་མི་འདི་ཨ་ནི་དགོན་པ་ཅིག་གི་མིང་ཨིན་པས། ད་ཁོང་ཨ་ནཱ་ལུ་བཞུགས་པའི་སྐབས་འདི་ནང་ལུ་ད་ཁམས་ཙོང་ཁ་ཟེར་མི་འདི་གི་ས་གོ་ཅིག་གི་མིང་ཨིན་པས། ཏེ་ཨ་ནཱ་ལུ་སྐྱེས་མི་གི་ཨ་ལུ་ཅིག་ཏེ་ཁོ་གི་མིང་འབད་བ་ཅིན་ཏེ་མུ་ཟུ་གསལ་འབར་ཟེར་སླབ་ཨིན་ཟེར་མས་ལགས། ད་ཁོ་གིས་ཡར་ཁོང་གསུམ་ཡར་དགོན་པ་ལུ་བཞུགསཔ་ད་ལུ་ཏེ་ཁོ་གིས་ཚར་གཅིག་ལྟ་བར་འགྱོ་འགྱོཝ་ཨིན་པས་ལགས། ཁོང་གསུམ་ག་ཅི་ག་ཅི་མཛདཔ་ཨིན་ན། ཏེ་ལྟ་བར་འགྱོཝ་ད་ལུ་ཡར་ལྷོདཔ་ད་ཏེ་ཁོང་གསུམ་མཇལ་སྦེ་སྦེ་ཏེ་ཁོ་གནམ་མེད་ས་མེད་དད་པ་སྐྱེས་སྦེ་སྦེ་ཞིནམ་ལས་དེ་ལས་ཡར་ཨ་ལུ་འདི་གིས་ཡར་ཁོང་གསུམ་གྱི་ཕྱག་ཞུ་ཡར་ཁོང་གསུམ་དང་ཕྱག་ཡར་འདི་ཏེ་དཔེ་ཆ་འདི་ཚུ་ལྷབ། དེ་ལས་ཁོ་དགེ་སློང་བསྙེན་རྫོགས་ཀྱི་སྡོམ་པ་ཞུ་ནུག་ཁོ་གིས། ཏེ་དགེ་སློང་བསྙེན་རྫོགས་ཀྱི་སྡོམ་པ་ཞུ་བའི་སྐབས་སུ་ཏེ་བཅུ་ཚོགས་ལྔ་ཚོགས་ཟེར། ཏེ་གཞན་འདི་ད་དབུས་སུ་བཅུ་དང་མཐའ་འཁོབ་ལྔ་ལས་ནི་ཟེར་གསུངས་དོ་བཟུམ་སྦེ་ཞིནམ་ལས་ཏེ་དགེ་སློང་10་ཏེ་ས་གོ་ད་ཐ་མ་བཟུམ་ཅིག་འབད་བ་ཅིན་དགེ་སློང་ལྔ། ད་དེ་གི་སྐབས་ལུ་ཏེ་དགེ་སློང་ཉུང་དྲགས་འབད་ནི་འདི་གིས་ཏེ་ཁོང་དགེ་སློང་ལྔ་གི་སྦུག་ལུ་འབད་ཞིནམ་ལས་ཁོ་དགེ་སློང་བསྙེན་རྫོགས་ཀྱི་སྡོམ་པ་ཞུ་ནུག། གནམ་མེད་ས་མེད་རིག་པ་ལེགས་ཤོམ་སྦེ་འདུག་ཟེར་མས་ཨ་ལུ་འདི། ཏེ་ཁོ་གིས་དཔེ་ཆ་ལྟ་ཡི་ལྟ་ཡི་འབད་ཞིནམ་ལས་ཏེ་ལོག་ཤུལ་མ་ལུ་ཕར་ཁམས་ཁ་ཐུག་ལུ་ཏེ་བླ་ཆེན་དགོངས་པ་རབ་གསལ་ཟེར་གནམ་མེད་ས་མེད་མཚན་གྱི་སྙན་གྲགས་སྦོམ་འབད་ཞིནམ་ལས་སྙན་གྲགས་ཐོབ་སྦེ་ཐོན་ཡི་ཟེར། དེ་ལས་ཤུལ་མ་ཁོ་གི་གཏམ་སྙན་གྲགས་འདི་གིས་ཁྱབ་སྟེ་འགྱོ་བའི་ངང་ལས་ཏེ་གཅིག་འདི་ཚུ་དེ་ལས་བོད་དབུས་ཁ་ཐུག་ཨིན་པས། ད་དབུས་བསམ་ཡས་ཨིན་པས། ཨ་ནཱ་ལུ་ད་སྔོན་མ་གི་རྒྱལ་པོའི་གི་སྲས་ཡུམ་བཙན་ཟེར་མི་འདི་ཁོ་གི་སྲས་ཨིན་པས། ཏེ་མངའ་བདག་ཡེ་ཤེས་རྒྱལ་མཚན་ཟེར་མི་ཅིག་འཁྲུངས་ཅི་ཟེར། མངའ་བདག་ཡེ་ཤེས་རྒྱལ་མཚན་གྱིས་སྔོན་མ་ཁོ་གི་ཡབ་དང་ཡབ་ཀྱི་དུས་ཚོད་སྐབས་ཁོ་གི་ཡབ་མེས་དུས་ཚོད་ཀྱི་སྐབས་ལུ་ད་དེ་ནང་ལུ་དམ་པའི་གི་ཆོས་དར་བའི་ལོ་རྒྱུས་དེ་ཚུ་ཁོ་གིས་གོ། དེ་ལས་ཁོ་སྔོན་མ་གི་ཏེ་ནེམ་ཅིག་གིས་འབད་ཞིནམ་ལས་ཁོ་ར་གི་ཚེ་ཧེ་མ་གི་བག་ཆགས་ཅིག་གིས་སྦེ་ཏེ་གནམ་མེད་ས་མེད་ཆོས་ལུ་དད་པ་སྐྱེས་སྦེ་འབད་ཞིནམ་ལས་ད་བོད་གངས་ཅན་གྱི་ལྗོངས་ནང་ལུ་བསྟན་པ་འདི་ལོག་སྟེ་ར་ཏེ་ཧེ་མ་བཟུམ་སྦེ་བཟོ་དགོ་པས་ཟེར་ཁོ་གིས་ཐུགས་བཞེད་གནང་སྦེ་སྦེ་ད་བོད་ཀྱི་ས་ཆ་དབུས་ཁ་ཐུག་ལས་ཏེ་ཀླུ་མེས་ཚུལ་ཁྲིམས་ཟེར་མི་འདི་གིས་གཙོས་པའི་གི་ཁོང་ཨ་ལུ་ལྔ། གཙང་ཁ་ཐུག་ལས་ལོ་སྟོན་རྡོ་རྗེ་དབང་ཕྱུག་ཟེར་མི་འདི་གིས་གཙོས་པའི་གི་ཁོང་ཨ་ལུ་ལྔ། བསྡོམས་ཀྱིས་ད་དབུས་གཙང་གི་ཨ་ལུ་10་འབད་མི་ཅིག་ཏེ་ཕར་ཁམས་ཁ་ཐུག་ལུ་བཏང་ཡི་ཟེར་མས་ལགས། ཁམས་མདོ་སྨད་ཁ་ཐུག་ལུ་བཏང་། ཨ་ནི་བཏང་མི་སྐབས་དེ་ནང་ལུ་ད་བླ་ཆེན་དགོངས་པ་རབ་གསལ་ཟེར་མི་འདི་གི་ཞབས་ས་ལས་འབད་ཞིནམ་ལས་ཏེ་ཁོང་དགེ་སློང་ཁོང་10་འབད་མི་འདི་ཏེ་དེ་ལས་ཁོང་གིས་དཔེ་ཆ་དང་དོ་རུང་ཁོང་གིས་དགེ་སློང་བསྙེན་རྫོགས་ཀྱི་སྡོམ་པ་དེ་ཚུ་ཞུ། སྟོན་པ་བཅོམ་ལྡན་འདས་ཀྱི་ཆོས་འདུལ་བ་ཟེར་མི་འདི་ལུ་ཏེ་ཁོང་གིས་གནམ་མེད་ས་མེད་མཁས་པ་སྦྱངས་སྦེ་འབད་ཞིནམ་ལས་ཏེ་གནམ་ལོ་ཆུ་གླང་ཨིན་པས་ལགས། ཆུ་གླང་གི་ལོ་ལུ་ཏེ་ལོག་སྟེ་ར་ཁོང་དེ་ལས་ཕར་ཁམས་ཁ་ཐུག་ལུ་འབད་ཞིནམ་ལས་ཏེ་དབུས་གཙང་ཁ་ཐུག་ལུ་ཚུར་ལོག་སྟེ་བྱོན་ཡི་ཟེར། ཨ་ནི་སྒང་ལས་འགོ་བཙུགསཔ་ད་ལུ་ད་བསྟན་པའི་མེ་རོ་མདོ་ཁམས་སྨད་ནས་ཡར་ལངས་ཟེར་ཟེར་མི་འདི་གི་ལོ་རྒྱུས་ཨ་ནི་སྦེ་སླབ་ཨིན་ཟེར་དེ་སྦེ་གསུངམ་ཨིན་པས་ལགས། དེ་ལས་ཚུར་དབུས་ཁ་ཐུག་དབུས་གཙང་ཁ་ཐུག་ལས་བྱོན་མི་གི་ཏེ་ཁོང་ཀླུ་མེས་ཟེར་མི་འདི་གིས་ཏེ་ཁོ་དང་ཁོ་གི་དེ་ལས་ཁོ་གི་ཤུལ་བདའ་འོང་མི་གི་དཔེ་ཆ་ལྟ་མི་གི་ཨ་ལུ་འདི་ཚུ་གིས་འབད་ཞིནམ་ལས་ད་བོད་ཀྱི་ས་ཆ་ལེ་ཤ་ཅིག་ནང་ལུ་དེ་ལས་ཁོང་གིས་གདན་ས་འདི་ཚུ་བཅགས། དེ་ལས་དེ་ནང་ལུ་དགེ་སློང་གི་སྡེ་འདི་ཚུ་བཙུགས་སྦེ་སྦེ་དེ་ལས་འདུལ་བ་གི་ཆོས་གནམ་མེད་ས་མེད་དར་ཞིང་རྒྱས་ཏོག་ཏོ་སྦེ་སྤེལ་ཏེ་བཏང་ཡི་ཟེར། ད་ཨ་ནི་སྐབས་དེ་ནང་ལུ་སྨད་འདུལ་ཟེར། ད་བོད་གངས་ཅན་གྱི་ལྗོངས་ནང་ལྷོདཔ་ད་ལུ་འདུལ་བ་འདི་ལུ་ད་སྟོད་འདུལ་དང་སྨད་འདུལ་ཟེར་ཁག་གཉིས་སྦེ་ཕྱེ་ནི་འདུག། ད་ཨ་ནི་སྨད་འདུལ་ཟེར་མི་འདི་ཨ་ནཱ་ཁོང་གི་སྐབས་ལུ་དར་ཞིང་དར་སྦེ་འོངམ་ཨིན་ཟེར། ད་འདུལ་བ་ཟེརཝ་ད་ང་བཅས་ར་མང་ཆེ་བ་ཅིག་གིས་མ་མཁྱེནམ་མི་འོང་། ད་ཁ་ཙ་ཁ་ཉིནམ་ཞུ་དོ་བཟུམ་སྦེ་ར་ཨིན། སྟོན་པ་བཅོམ་ལྡན་འདས་ཀྱིས་ཆོས་གསུངས་པའི་སྐབས་དེ་ནང་ལུ་ད་ཉོན་མོངས་པ་84000་གི་གཉེན་པོ་ལུ་ད་ཆོས་སོ་སོ་སྦེ་གསུངས་ཏེ་ཡོད། ད་ཨ་ནི་འབདཝ་ད་ལུ་ད་ཉོན་མོངས་འདོད་ཆགས་འདུལ་བའི་གཉེན་པོ་རུ། འདུལ་བའི་སྡེ་སྣོད་21000་གསུངས་ཟེར། ད་ཆོས་འདུལ་བ་ཟེར་མི་ཅིག་གསུངས་ཏེ་ཡོད། མདོ་སྡེ་ཟེར་མི་ཅིག་གསུངས་ཏེ་ཡོད། མངོན་པ་ཟེར་མི་ཅིག་གསུངས་ཏེ་ཡོད། ཨ་ནི་ཆོས་འདུལ་བ་ཟེར་མི་འདི་གཙོ་བོ་ང་བཅས་ཀྱི་དགེ་སློང་འདི་ཚུ་གི་ད་སྒྲིག་བཟུམ་ཅིག་སྒྲིག་གཞི་ད་སྤྱོད་ལམ་འདི་ཚུ་གི་སྐོར་ལས་སྟོནམ་ཨིན། ད་དེ་གནམ་མེད་ས་མེད་ང་བཅས་ཀྱི་གྲྭ་ཚང་ནང་ན་ལུ་དགེ་སློང་གི་ནང་ན་ལུ་འདུལ་བ་ཟེར་མི་འདི་ཁག་ཆེ་དྲགས་ཅིག་ཨིན། ད་ཨ་ནི་སྨད་འདུལ་ཟེར་མི་འདི་ཨ་ནཱ་ལས་དར་ཏེ་འོང་། ཏེ་བོད་གངས་ཅན་གྱི་ལྗོངས་ནང་ལུ་ཆོས་ལུགས་ཁག་བཞི་ཡོད་པའི་ནང་ལས་སྔ་འགྱུར་རྙིང་མ་གི་ཏེ་སྡོམ་རྒྱུན་འདི་ཨ་ནི་གུ་ལས་འབད་ཞིནམ་ལས་དར་ཏེ་འོངམ་ཨིན་ཟེར་དེ་སྦེ་གསུངམ་མས། དེ་ལས་དེ་གི་ཤུལ་མ་ལུ་ད་རྒྱལཔོ་གླང་དར་གྱི་སྲས་ད་འོད་སྲུང་ཟེར་མི་འདི་སྦེ་ད་ཁོ་གི་འོད་སྲུང་ལས་སྦེ་རྒྱལཔོ་གླང་དར་གྱི་སྲས་འོད་སྲུང་འཁྲུངས། འོད་སྲུང་ལས་འབད་ཞིནམ་ལས་ད་མངའ་བདག་དཔལ་འཁོར་ཅན་ཟེར་མི་འདི་འཁྲུངས་ཅི་ཟེར། ད་མངའ་བདག་དཔལ་འཁོར་ཅན་ཟེར་མི་འདི་ཤུལ་མ་ཡར་བོད་ཀྱི་གཙང་ཉང་སྟོད་ཟེར་གཙང་ཁ་ཐུག་གི་ས་ཆ་ཅིག་ནང་ཨིན་པས། ད་ཨ་ནཱ་ལུ་འབད་ཞིནམ་ལས་གཉགས་ཟེར་མི་འདི་ད་ཁོ་གིས་འབད་ཞིནམ་ལས་བཀྲོངས་ཅི་ཟེར། ད་གཉགས་ཟེརཝ་ད་ལུ་ད་ལྟོ་དེ་ནང་ལུ་གཉགས་ཟེར་མི་ཅིག་ལས་མཚན་མ་ཚུད་པས། ཏེ་ཧེ་མ་གཉགས་ཛྙཱ་ན་ཀུ་མཱ་ར་ཛ་ཟེར་མི་ཅིག་ཡོད། ད་ཁོ་གིས་བཀྲོངས་བཀྲོངསམ་ཨིན་ན་མ་ཤེས། ཏེ་ཧེ་མ་གི་ང་བཅས་ཀྱི་སྔ་འགྱུར་རྙིང་མ་གི་ཆོས་འབྱུང་ཚུ་ནང་མཇལ་བའི་སྐབས་དེ་ནང་ལུ་རྒྱལཔོ་གླང་དར་མ་འདི་བཀྲོངས་ནི་གི་དོན་ལུ་ཏེ་ཤུལ་མ་འདི་ལྷ་ལུང་དཔལ་གྱི་རྡོ་རྗེ་གིས་བཀྲོངས་བཀྲོངསམ་ཨིན་པས། ཧེ་མ་འབད་བ་ཅིན་གཉགས་ཛྙཱ་ན་ཀུ་མཱ་ར་ཛ་ཟེར་མི་འདི་ཁོ་ཡང་རྒྱལཔོ་འདི་བཀྲོངས་ནི་གི་དོན་ལུ་ཁོ་གིས་ངན་སྔགས་འདི་ཚུ་སྒྲུབ་པ་ཅིག་ལོ་རྒྱུས་འདི་ཚུ་ཏེ་སྔ་འགྱུར་རྙིང་མའི་ཆོས་འབྱུང་ཚུ་ནང་ལུ་དེ་སྦེ་བཤད་ནི་ཡོད། ད་ག་ལས་གོ་ས་ཅི་རུང་ད་ཨ་ནི་ཁོ་གི་སྲས་འདི་ཨ་ནི་སྦེ་བཀྲོངས་བཀྲོངསམ་ཨིན་ཟེར་མས། ཏེ་ཁོ་བཀྲོངས་མི་ག་ལས་དེ་ལས་ཁོ་གི་རྒྱལ་པོའི་གི་རྒྱལ་སྲིད་འདི་ཏེ་བདག་འཛིན་འབད་མ་ཚུགས་པར་ག་ར་སྟོར་ཏེ་ཡར་སོ་ཡི་ཟེར། ཏེ་ཁོ་གི་སྲས་བཀྲ་ཤིས་བརྩེགས་ཟེར་མི་འདི་འཁྲུངས་ཅི་ཟེར། བཀྲ་ཤིས་བརྩེགས། བཀྲ་ཤིས་བརྩེགས་ཟེར་མི་འདི་ལུ་ཉི་མ་མགོན་ཟེར་ཁོ་གི་སྲས་གཉིས་འདུག། ཏེ་ཁོ་གི་སྲས་སྦོམ་ཤོས་འདི་བཀྲ་ཤིས་བརྩེགས་ཟེར་མི་འདི་ཨིན་མས། ཏེ་བཀྲ་ཤིས་བརྩེགས་ཟེར་མི་འདི་ལུ་སྲས་དཔལ་ལྡན་འོད་ལྡན་སྐྱིད་ལྡན་ཟེར་ཁོང་གསུམ། དེ་ལས་ཁོང་གསུམ་གྱིས་འབད་ཞིནམ་ལས་ཏེ་སྨད་ཁ་ཐུག་ལུ་ཚུར་དབུས་གཙང་གི་ས་ཆ་སྨད་ཁ་ཐུག་ནང་ལུ་ཏེ་རྒྱལ་སྲིད་ལྷམ་ཙམ་ཆགས་ཟེར། ཏེ་རྒྱལ་པོའི་གི་རྒྱལ་སྲིད་ཏེ་དེ་ནང་ལུ་ཁོང་གི་གཞིས་ཆུང་ཀུ་ཅིག་ཆགས་སྦེ་འབད་ཞིནམ་ལས་ཏེ་དཔེ་ང་བཅས་ཀྱི་ཆུང་ཀུ་ཅིག་ལས་བརྒལ་མེད་ནི་དེ་གིས་ལྷམ་བཟུམ་ཅིག་ཆགས་ཅི་ཟེར་དེ་སྦེ་བཤདཔ་ཨིན་པས། དེ་ལས་སྲས་ཆུང་བ་ཉི་མ་མགོན་ཟེར་མི་དེ་གིས་ཏེ་ཁོ་གི་མངའ་རིས་སྟོད་ཨིན་པས། ད་ཁོ་མངའ་རིས་སྟོད་ཁ་ཐུག་ལུ་ཁོ་བཏངམ་ད་ལུ་ཏེ་མ་པ་མཐའ་དམག་ཤུགས་ཏེ་བཏང་བཏངམ་ཨིན་པས། ཏེ་ཁོ་གི་སྲས་དཔལ་གྱི་མགོན་ཟེར་མི་ཅིག་ལྡེ་གཙུག་མགོན་ཟེར་མི་ཅིག་བཀྲ་ཤིས་མགོན་ཟེར་མི་ཅིག་ཏེ་ཁོ་ལུ་སྲས་གསུམ་འཁྲུངས་ནུག། ཨ་ནི་ཁོང་སྲས་གསུམ་འཁྲུངས་སྦེ་འབད་ཏེ་ཁོང་གིས་ཨ་ནཱ་ལུ་གཞིས་ཆགས་འབད་ཞིནམ་ལས་ད་རུང་ཁོང་གིས་དེ་ནང་ལུ་རྒྱལ་སྲིད་ཆུང་ཀུ་ཅིག་ཆགས་སྦེ་འབད་སྡོདཔ་ད་ལུ་ཏེ་སྟོད་དུ་རྒྱལ་སྲིད་ཞྭ་ཙམ་ཆགས་ཟེར་ཏེ་ཞྭམོ་བཟུམ་ཅིག་ཆགས་ཅི་ཟེར་ཨ་ནི་སྦེ་མིང་ཨ་ནི་སྦེ་བཏགས་དོ་ཨིན་པས། དེ་ལས་སྲས་བཀྲ་ཤིས་མགོན་ཟེར་མི་དེ་གིས་ཁོ་གི་སྲས་འོད་ཀྱི་རྒྱལ་མཚན་ཟེར་མི་ཅིག་འོད་ཀྱི་རྒྱལ་མཚན་གྱི་སྲས་སོ་ཉེ་ཟེར་མི་ཅིག་དང་ཁོ་རེ་ཟེར་མི་ཅིག་ཁོང་གཉིས་བྱོན་ནུག། ད་སོ་ཉེ་ཟེར་མི་དེ་ཁོ་ར་ཧེ་མ་གི་མིང་ཨིན་པས། ད་སོ་ཉེ་ཟེར། ཤུལ་མ་དེ་ལས་ཁོ་རང་བྱུང་གི་བསྙེན་པར་རྫོགས་སྦེ་འབད་ཞིནམ་ལས་ཏེ་ཁོ་དགེ་སློང་སྦེ། ཨ་ནི་སྐབས་དེ་ནང་ལུ་ཁོ་གི་མཚན་དེ་ལྷ་བླ་མ་ཡེ་ཤེས་འོད་ཟེར་ཞུཝ་ཨིན་པས། ལྷ་བླ་མ་ཡེ་ཤེས་འོད་དེ་གིས་བོད་གངས་ཅན་གྱི་ལྗོངས་ནང་ལུ་ཆོས་དར་ནི་གི་གནམ་མེད་ས་མེད་ཐུགས་རྗེ་སྦོམ་སྦེ་གནང་སྦེ་འབད་ཞིནམ་ལས་ཏེ་ཁོ་གིས་ཨ་ནི་གི་ས་ཆ་དེ་ནང་ལུ་མཐོ་ལྡིང་གསེར་ཁང་ཟེར་མི་དེ་ནང་ལུ་ཏེ་གཙུག་ལག་ཁང་སྦོམ་སྦེ་བཞེངས་ཅི་ཟེར་ཨིན་མས་ལགས། ད་མཐོ་ལྡིང་གསེར་ཁང་ཟེར་མི་དེ་ནང་ལུ་མཐོ་ལྡིང་གསེར་ཁང་ཟེར་མིང་ཨ་ནི་སྦེ་བཏགས་བཏགསཔ་ཨིན་མས་ལགས། གཙུག་ལག་ཁང་འདི་ཨིན་མས་ལགས། གཙུག་ལག་ཁང་སྦོམ་ཅིག་བཞེངས། ད་བོད་གངས་ཅན་གྱི་ལྗོངས་ནང་ལུ་སྔར་ད་ང་བཅས་ཀྱི་ཆོས་འདི་ནང་ལུ་ད་གསར་མ་དང་རྙིང་མ་ཟེར་བའི་སྐབས་དེ་ནང་ལུ་ད་བསྟན་པ་ཤུལ་མ་དར་བའི་སྐབས་དེ་ནང་ལུ་ཨིན་མས་ལགས། གསར་མ་ཟེར། ད་ཨ་ནི་གསར་མ་གི་ལོ་ཙཱ་བ་ཟེར་རྒྱ་གར་ནང་ལས་ཀྱི་དཔེ་ཆ་འདི་ཚུ་ཡར་བོད་ལུ་བསྒྱུར་མི་གི་ལོ་ཙཱ་བ་ད་དེ་ཚུ་གི་ག་ར་གི་ནང་ལས་ཧེ་མ་ར་ཏེ་ལོ་ཆེན་རིན་ཆེན་བཟང་པོ་ཟེར་མི་འདི་ཨིན་པས་ལགས། ཧེ་མ་འདི་ཚུ་མེན་ཤུལ་མ་བྱོན་མི་གི་གྲས་ལས་བསྟན་པ་ལོག་ཤུལ་མ་གསོ་བའི་སྐབས་དེ་ནང་ལུ་ད་ཨ་ནི་ལོ་ཆེན་རིན་ཆེན་བཟང་པོ་ཟེར་མི་འདི་ཨིན་པས། ལོ་ཆེན་རིན་ཆེན་བཟང་པོ་དང་ལོ་ཆུང་ལེགས་པའི་ཤེས་རབ་ཟེར་ཨ་ནི་ཁོང་གཉིས་ཀྱིས་གཙོས་པའི་གི་བོད་པའི་ཨ་ལུ་21་ཏེ་ཡར་བོད་ལས་དེ་ལས་དཔེ་ཆ་འདི་ཚུ་བཏོན། ལོག་ཡར་ལས་འབད་ཞིནམ་ལས་དེ་ལས་ཁོང་མར་རྒྱ་གར་ནང་ལུ་བཏང་ཡི་ཟེར་མས་ལགས། རྒྱ་གར་ནང་ལུ་མཁས་པ་སྦྱང་པར་བཏང་། ད་མར་བཏང་མི་སྐབས་དེ་ནང་ལུ་ཏེ་ཁོང་གཞན་མི་འདི་ཚུ་གིས་ཏེ་ལོག་འོང་སྦེ་ཕན་མ་ཐོགས་པས་ལགས། ཏེ་ལ་ལུ་ཅིག་མར་ལས་ར་ཤེས་ཡོན་མཐར་ཕྱིན་མ་ཚུགས། ཨ་ནི་འབད་ཞིནམ་ལས་ཏེ་ལཱ་ཁག་བཏང་། ཏེ་ཁོང་ཡར་བོད་ལུ་ལྷོདཔ་ད་ཕན་ཐོགས་མ་ཚུགས་པས། ཏེ་ལོ་ཙཱ་བ་རིན་ཆེན་བཟང་པོ་དང་ལོ་ཆུང་ལེགས་པའི་ཤེས་རབ་ཟེར་མི་འདི་ཏེ་ཁོང་གཉིས་ཀྱིས་དེ་ལས་བོད་ལུ་ལོག་བྱོན་སྦེ་སྦེ་ཏེ་རྒྱ་གར་ནང་ལས་ཡོ་ག་ལ་སོགས་པའི་གི་ཏེ་རྒྱུད་སྡེ་གསང་སྔགས་ནང་པ་སངས་རྒྱས་པའི་གི་ཆོས་མདོ་དང་སྔགས་ད་དེ་ཚུ་གི་ཆོས་མ་ཧེ་དེ་ཅིག་ཁོང་གིས་བོད་གངས་ཅན་གྱི་ལྗོངས་ནང་ལུ་ཏེ་བོད་པའི་གི་སྐད་དང་བསྟུན་ཞིནམ་ལས་ཡར་བསྒྱུར། དེ་ལས་དེ་ཚུ་གི་སྐོར་ལས་ཏེ་ཆོས་འདི་ཚུ་བཤད། དེ་ལས་ཉན་མི་གི་སློབ་གྲྭ་དཔེ་ཆ་བལྟ་མི་གི་བཤད་གྲྭ་གི་ཨ་ལུ་འདི་ཚུ་བཙུགས་སྦེ་འབད་ཞིནམ་ལས་ཏེ་དམ་པའི་གི་ཆོས་འདི་ཚུ་གནམ་མེད་ས་མེད་དར་ཞིང་རྒྱས་ཏེ་གནང་ཡི་ཟེར། ད་ཨ་ནི་སྐབས་འདི་ནང་ལུ་ད་རྒྱ་གར་ཤར་ཕྱོགས་ཀྱི་ པཎྜི་ཏ་དྷརྨ་པཱ་ལ་ཟེར་མི་འདི་ཨིན་པས། ཏེ་ཁོ་ཡང་ཕར་བལ་ཡུལ་ཟེར་ནེ་པཱལ་ཁ་ཐུག་བྱོན། ཏེ་དོ་རུང་ཁོ་ཡང་ཕར་ལས་ཞུ་འབད་ཞིནམ་ལས་ཏེ་ཡར་བོད་ལུ་ཞུ། ཏེ་ཨ་ནི་སྐབས་འདི་ནང་ལུ་ཏེ་རྒྱ་གར་གྱི་པཎྜི་ཏ་དྷརྨ་པཱ་ལ་གིས་ཏེ་དམ་པའི་ཆོས་འདུལ་བ་འདི་ཚུ་གི་ཕྱག་ལེན་འདི་ཚུ་ད་ང་བཅས་ཀྱི་དབྱར་གནས་ཚོགས་ནི་བཟུམ་དང་གསོ་སྦྱོང་ཚོགས་ནི་བཟུམ་ཨ་ནི་བཟུམ་གྱི་ཏེ་ཕྱག་ལེན་འདི་ཚུ་དེ་ལས་ཁོ་གིས་ཡང་ན་བོད་ལུ་བཙུགས་ཏེ་གནང་ཡི་ཟེར། དེ་ལས་ཁོ་གི་སློབ་མ་འདི་ཚུ་སྐབས་འདི་ནང་ལུ་ད་སློབ་མ་ལེ་ཤ་ཡོད་པའི་ནང་ལས་སློབ་མ་དྲག་ཤོས་འདི་ཏེ་པཱ་ལགས་རྣམ་པ་གསུམ་ཟེར་བརྩི་ནི་འདུག། ཨ་ནི་པཱ་ལགས་རྣམ་པ་གསུམ་ལས་ཁོང་གིས་ནཱ་ལས་མར་སྦེ་དགེ་འདུན་བྱོན་མི་གི་འདུལ་བ་འདི་ཚུ་ལུ་ད་སྟོད་འདུལ་ཟེར་ཏེ་བོད་ལུ་དེ་སྦེ་སླབ་ཨིན་ཟེར་མས་ལགས། ད་འདུལ་བ་འདི་ལུ་སྨད་འདུལ་དང་སྟོད་འདུལ་ཟེར་ཏེ་ཁག་གཉིས་སྦེ་གྱེས་ཏེ་སོང་། དེ་ལས་ཤུལ་མ་ཁྲོ་ལོ་བྱམས་པ་དཔལ་ཟེར་མི་འདི་གིས་ཏེ་རྒྱ་གར་ནང་ལས་ཁ་ཆེ་པཎ་ཆེན་ཤཱཀྱ་ཤྲཱི་ཟེར་མི་འདི་གདན་དྲངས། ཨ་ནི་སྐབས་འདི་ནང་ལུ་ད་ཁོ་གིས་ཁོང་གི་སྡེ་ཚན་ཁག་བཞི་སྦེ་གྱེས་ཏེ་བྱོན། ད་ནཱ་ལས་མར་འབད་ཞིནམ་ལས་པཎ་ཆེན་ཤཱཀྱ་ཤྲཱི་ལས་བརྒྱུད་པའི་གི་སྡོམ་རྒྱུན་ཅིག་དར་ཏེ་འོང་ནུག། ཨ་ནི་འདི་ལུ་པཎ་ཆེན་སྡོམ་རྒྱུན་ཟེར་དེ་སྦེ་བཤདཔ་ཨིན་པས། ཏེ་པཎ་ཆེན་སྡོམ་རྒྱུན་འབདཝ་ད་ལུ་ད་བར་འདུལ་ཟེར་དེ་སྦེ་བཤདཔ་ཨིན་ཟེར་མས་ལགས། ད་ནི་ད་ག་ལས་གོ་ས་ཅི་རུང་བོད་གངས་ཅན་གྱི་ལྗོངས་ནང་ལུ་ད་བླ་མ་སོ་སོ་ལས་དར་ཚུལ་ལུ་བརྟེན་ཞིནམ་ལས་སྟོད་འདུལ་དང་སྨད་འདུལ་དང་བར་འདུལ་ཟེར་འདུལ་བ་འདི་ལུ་ཁག་གསུམ་སྦེ་དར་ཏེ་བྱོན། དེ་འབདཝ་ད་ལུ་འདུལ་བ་གཞི་ཁོ་ར་ལུ་སྤྲོ་སྟེ་ཡོད་ག་ཟེར་བ་ཅིན་ཁོ་ར་ལུ་སྤྲོ་ཚུགས་ག་ནི་མེད། རྒྱ་གར་ནང་ལུ་སངས་རྒྱས་བཅོམ་ལྡན་འདས་ཀྱིས་དམ་པའི་ཆོས་འདུལ་བ་གསུངས། དེའི་ཤུལ་མ་ཉན་ཐོས་འདི་ཚུ་གིས་ཏེ་ཉན་ཐོས་སྡེ་པ་18་སྦེ་གྱེས་ཅི། ཉན་ཐོས་སྡེ་པ་18་གྱེས་པའི་སྐབས་སུ་དང་པོ་རྩ་བའི་སྡེ་པ་བཞི་ཨིན། ཏེ་ཉན་ཐོས་རྩ་བའི་སྡེ་པ་བཞི་ལས་གཞི་ཐམས་ཅད་ཡོད་པར་སྨྲ་བའི་སྡེ་ཟེར་མི་འདི་གུ་ལས་གྱེས་ཏེ་འོངམ་ཙང་ཙང་ཨིན་ཟེར། ད་ཨ་ནི་འབདཝ་ད་ལུ་ད་བོད་གངས་ཅན་གྱི་ལྗོངས་ནང་ལུ་འདུལ་བ་ཟེར་མི་དམ་པའི་ཆོས་འདུལ་བ་ཟེར་མི་འདི་ག་དེ་སྦེ་དར་ཏེ་འོང་ཡི་ག། བསྟན་པ་ཚར་གཅིག་ཉམས་ཏེ་ཡར་སོང་མི་འདི་ལོག་སྟེ་ར་དོ་རུང་མར་ལས་བསྟན་པ་ལོག་སྟེ་ག་དེ་སྦེ་བྱོན་བྱོནམ་ཨིན་ན་ད་དེ་ཚུ་གི་སྐོར་ལས་ཞུཝ་ཨིན། དེ་ལས་ཤུལ་མ་ཆོས་ཀྱི་བྱང་ཆུབ་སེམས་དཔའ་འདི་ད་བྱང་ཆུབ་སེམས་དཔའ་ལྷའི་བླ་མ་ཡེ་ཤེས་འོད་དང་དེ་ལས་ཁོ་གི་ཚའོ་ཨིན་པས་ལགས། བྱང་ཆུབ་འོད་ཟེར་མི་ཅིག། ད་ཨ་ནི་ཁོང་གཉིས་ཨིན་པས་ལགས། ད་ཁོང་གཉིས་ཀྱིས་འབད་ཞིནམ་ལས་ཁོང་རའི་གི་གཅེས་པའི་གི་སྲོག་འདི་ཚུ་ཡང་ད་དེ་བཟུམ་སྦེ་ཁོང་ར་ལུ་ཡོད་པའི་གི་རྒྱུ་ནོར་ཡོངས་ལོངས་སྤྱོད་ད་གསེར་དངུལ་ལ་སོགས་པའི་གི་རིན་པོ་ཆེ་འདི་ཚུ་ག་ར་ཁོང་གིས་ཕངས་པ་མེད་པར་ད་བོད་གངས་ཅན་གྱི་ལྗོངས་ནང་གི་བསྟན་པ་དར་ནི་གི་དོན་ལུ་ཐུགས་བཞེད་གནང་། བསྟན་པ་གི་དོན་ལུ་བཏང་ནི་ཡོད་ཟེར་མས་ལགས། ཨ་ནི་སྐབས་དེ་ནང་ལུ་ཁོང་གིས་དོ་རུང་རྒྱ་བརྩོན་འགྲུས་སེང་གེ་ཟེར་མི་འདི་དང་ནག་ཚོ་ལོ་ཙཱ་བ་ཟེར་མི་འདི་ཚུ་རིམ་པ་བཞིན་དུ་འབད་ཞིནམ་ལས་དོ་རུང་ཁོང་གིས་མར་རྒྱ་གར་ནང་ལུ་དཔེ་ཆ་ལྟ་བར་བཏང་། ད་དེའི་སྐབས་དེ་ནང་ལུ་ཨ་ཁུ་ང་བཅས་ཁ་ནང་ལས་འབད་བ་ཅིན་ཨ་ཁུ་ཨིན་མས་ལགས། ལྷ་བླ་མ་ཡེ་ཤེས་འོད་ཟེར་མི་འདི་ཏེ་བྱང་ཆུབ་འོད་ཟེར་མི་འདི་ཚའོ་ཨིན་པས་ལགས། ཏེ་ལྷ་བླ་མ་ཡེ་ཤེས་འོད་ཟེར་མི་འདི་ཏེ་མ་པ་ཁོ་བྱང་ཆུབ་སེམས་དཔའ་ཨིན་པས། ཏེ་རྒྱ་གར་ནང་ལས་ཇོ་བོ་ལྷ་གཅིག་དི་པཾ་ཀ་ར་ཟེར་ཏེ་ཇོ་བོ་རྗེ་དཔལ་ལྡན་ཨ་ཏི་ཤ་ཨིན་པས། ཁོ་ཡར་བོད་ཀྱི་གངས་ཅན་གྱི་ལྗོངས་ནང་ལུ་བསྟན་པ་སྤེལ་ནི་གི་དོན་ལུ་ཁོ་ཡར་བཞུགས་ནི་སྦེ་མནོ་བསམ་བཏང་། ཏེ་ཁོ་ཡར་བཞུགས་ནི་སྦེ་འབདཝ་ད་ལུ་ད་ཨ་ནི་སྐབས་དེ་ནང་ལུ་ཁོ་གིས་དཀའ་བ་དཔག་ཏུ་མེད་པ་ཅིག་སྤྱད་པའི་གི་ལོ་རྒྱུས་ཏེ་ད་ལྟོ་ང་བཅས་ནཱ་ལུ་ལྷ་སྒྲུབ་ཆོས་འབྱུང་འདི་ཨ་ཙི་ཚུ་འདི་ཚུ་སྦེ་བཞག་ནི་འདི་གིས་ཏེ་དེ་ནང་ལུ་བཀོད་དེ་མ་གནང་། ཕར་ཆོས་འབྱུང་བསྟན་པའི་པདྨ་རྒྱས་པའི་ཉིན་བྱེད་ནང་ལུ་མཇལཝ་བཟུམ་ཅིག་འབད་བ་ཅིན་ལྷ་བླ་མ་ཡེ་ཤེས་འོད་ཟེར་མི་འདི་དཀའ་བ་ག་དེམ་ཅིག་སྤྱད་ཅི་ག་ཏེ་དེ་ཚུ་གི་སྐོར་ལས་ཕར་ལོ་རྒྱུས་འདི་ཚུ་གནམ་མེད་ས་མེད་ནེམ་སྦེ་ཡོད། ད་ང་བཅས་ཀྱིས་མཇལ་བ་ཅིན་ང་བཅས་ཀྱི་སེམས་ཀྱི་དྭངས་མ་བཟུམ་སྦེ་གི་ད་གནམ་མེད་ས་མེད་འཕྲུལ་ལྷང་ལྷང་སྦེ་ཡོད། ད་ད་ལྟོ་ནཱ་ལུ་ལོ་རྒྱུས་ཟུར་ཙམ་ཅིག་ཞུ་བ་ཅིན། ཧེ་མ་རྒྱ་གར་ནང་ལུ་ཡར་བོད་ལས་ཀྱི་ཨ་ལོ་འདི་ཚུ་མར་རྒྱ་གར་ནང་ལུ་མཁས་པ་སྦྱང་བར་འགྱོ་བའི་སྐབས་སུ་ཏེ་རྒྱ་གར་ནང་གི་བླམ་འདི་ཚུ་ལུ་ཕྱག་རྗེས་བཟུམ། དེ་ལས་མར་གྱི་དབང་དང་ཏེ་ཆོས་འདི་ཚུ་ཞུ་ནི་གི་འབུལ་བ་བཟུམ། དེ་ལས་ཁོང་རའི་གི་འཚོ་བའི་མཐུན་རྐྱེན་བཟུམ་སྦེ་མང་ཆེ་བ་འདི་ཏེ་ཁོང་གིས་གསེར་འབག་སྟེ་འགྱོ་དོ་ཨིན་པས་ལགས། ད་ལྷ་བླ་མ་ཡེ་ཤེས་འོད་ཀྱིས་ཡར་ལས་མར་ཇོ་བོ་ལྷ་གཅིག་དི་པཾ་ཀ་ར་ཇོ་བོ་རྗེ་དཔལ་ལྡན་ཨ་ཏི་ཤ་ཡར་ཞུ་ནི་གི་དོན་ལུ་ཏེ་ཁོ་གིས་གསེར་འཚོལ་བར་བྱོན་བྱོནམ་ཨིན་པས། གསེར་འཚོལ་བར་བྱོནམ་ད་ག་ལོག་ཟེར་མི་གི་ས་གོ་ནང་ལུ་ལྷོད། ཏེ་དེ་ནང་གི་ཆོས་ལུགས་འབད་མི་འདི་ཚུ་ག་ར་ང་བཅས་ཀྱི་ནང་པ་དང་རྒྱལ་བའི་གི་ཏེ་མུ་སྟེགས་པའི་གི་ཆོས་ལུགས་ངན་པ་འབད་མི་ཙང་ཙང་སྦེ། དེ་ལས་ཁོང་ཆ་ཁྱབ་ཀྱིས་ལྷ་བླ་མ་ཡེ་ཤེས་འོད་འདི་ཕར་བཟུང་ཁོང་གིས་བཟུང་ཞིནམ་ལས་ད་ལྷ་བླ་མ་ཡེ་ཤེས་འོད་གསེར་འཚོལ་བར་བྱོན་མི་འདི་ཕར་ཁོང་གིས་བཟུང་སྟེ་བཞག། ལོག་ཤུལ་མ་ཁོ་གི་ཚའོ་བྱང་ཆུབ་འོད་འདི་ཕར་ཏེ་ཁོ་གི་ཨ་ཁུ་འདི་ཕར་ལས་ལེན་པར་འགྱོ་བའི་སྒང་ལས་དེ་ལས་ཕར་གྱི་ཚུ་གིས་བཏང་མ་བཏུབ། ཁྱོད་ཀྱིས་ལྷ་བླ་མ་ཡེ་ཤེས་འོད་འདི་ཕར་དགོཔ་བཟུམ་ཅིག་འབད་བ་ཅིན་ཁོ་གི་སྐུ་གཟུགས་དང་འདྲ་འདྲ་གི་གསེར་ཁྱོད་འཚོལ་ཏེ་འབག་ཤོག་ཟེར། ད་ཚའོ་བྱང་ཆུབ་འོད་འདི་གནམ་མེད་ས་མེད་མནོ་བསམ་བཏང་ཡི་ཟེར་མས། ག་དེམ་ཅིག་སྦེ་ང་གིས་དམག་འཁྱིད་འོང་སྦེ་འབད་ཞིནམ་ལས་ཁོང་དང་གཅིག་ཁར་ལུ་ང་དམག་རྐྱབ་བཟུམ་ཅིག་འབད་བ་ཅིན་ག་ལོག་གི་རྒྱལཔོ་འདི་ཁོ་གི་རྒྱལཔོ་འཁོར་དང་བཅས་པ་ང་གིས་དམག་རྐྱབ་ཞིནམ་ལས་ཕམ་སྟེ་བཏང་སྦེ་སྦེ་ཁོང་མ་པ་ལས་མེདཔ་བཟོ་ཚུགས་ནི་མས་ཟེར། དེ་འབདཝ་ད་ལུ་ང་བཅས་ནང་པ་སངས་རྒྱས་པའི་གི་ཆོས་འབད་མི་མི་ཅིག་གིས་ཁོང་ནང་དམག་རྐྱབ་ཁོང་བསད་བརྡུང་འབད་ད་པ་ཅིན་མི་བཏུབ་ནི་མས་ཟེར། ད་དེ་བ་འདི་ང་གསེར་འཚོལ་ནི་ཟེར་ཏེ་རྩ་འགེངས་གསེར་འཚོལ་སྦེ་སྦེ་ཏེ་གསེར་འབག་སྦེ་འགྱོཝ་ད་ལུ་ཏེ་བླམ་འདི་གི་སྐུ་གཟུགས་དང་འདྲ་འདྲ་གི་གསེར་ལང་སོ་ཟེར་མས། དེ་འབདཝ་ད་ལུ་དབུ་འདི་གི་ཚད་ལང་མ་ཚུགས་པས་ཟེར་མས་ལགས། ཏེ་དབུ་འདི་གི་ཚད་ལང་མ་ཚུགས། དོ་རུང་ཕར་ལས་ཁོ་གིས་ཏེ་ལྷ་བླ་མ་ཡེ་ཤེས་འོད་འདི་ཕར་བཙོན་ཁང་ནང་ལས་བཏང་མ་བཏུབ་པས་ལགས། ཕར་བཟུང་བཞག་སྦེ་སྦེ། ཨ་ནི་སྒང་ལས་ལྷ་བླ་མ་ཡེ་ཤེས་འོད་ཀྱིས་ཁྱེད་ངེ་གི་དོན་ལུ་དེ་ཚུན་ཚོད་ཀྱི་དཀའཝ་སྤྱད་ཞིནམ་ལས་གསེར་དེ་ཚུན་ཚོད་རོགས་ཀྱི་ལག་པར་བཏང་མི་དགོ་ཟེར། ད་དེ་བ་འདི་ཁྱོད་ཀྱིས་ཨ་ནི་གསེར་འདི་འབག་བཏང་གསེར་འདི་བསྐྱལ་བཏང་ཞིནམ་ལས་མར་རྒྱ་གར་ནང་ལས་ཏེ་པཎྜི་ཏ་ ཇོ་བོ་རྗེ་དཔལ་ལྡན་ཨ་ཏི་ཤ་ཟེར་མི་འདི་བོད་གངས་ཅན་གྱི་ལྗོངས་ནང་ལུ་ག་ཏེ་ཨིན་རུང་ཏེ་གདན་དྲངས་ཚུགསཔ་འབད་དགོ་ཟེར། ད་དེ་སྒང་ལས་ཕར་གར་ལོག་གི་རྒྱལཔོ་དང་ཁོ་གི་ཕར་ཡོད་མི་འདི་ཚུ་གིས་ལྷ་བླ་མ་ཡེ་ཤེས་འོད་འདི་བཙོན་ཁང་ནང་བཙུགས། ད་ཁྲིམས་བཏང་། ཏེ་མར་སྐུ་གཟུགས་ཀྱི་གསང་གནས་དང་དེ་ཚུ་གུ་ལས་མེ་རྐྱབ། ཏེ་དེ་གིས་སྦེ་སྐུ་གཟུགས་ག་ར་མེདཔ་བཏང་། ཏེ་གནམ་མེད་ས་མེད་རྔམ་ཏོག་ཏོ་ཐལ། ལྷ་བླ་མ་ཡེ་ཤེས་འོད་ཀྱིས་ད་ང་ཨ་ནེམ་ཅིག་སྦེ་ད་ང་སྨོན་ལམ་བཏབ་སྦེ་འབད་ཞིནམ་ལས་གཤགས་ནི་ཟེར། ཏེ་ཁོ་གི་སྐྱེ་བ་འདི་ལས་འགོ་བཟུང་སྦེ་ཞིནམ་ལས་ཏེ་དོ་རུང་བསྟན་པ་དང་སེམས་ཅན་གྱི་དོན་ལུ་ཕན་ཐོགས་བཅུག་ཟེར་ཏེ་ཐུགས་སྨོན་འདི་ཚུ་གནང་སྦེ་འབད་ཞིནམ་ལས་ཏེ་ཁོ་གི་སྐུ་སྲོག་བཏང་སྦེ་སྦེ་ཏེ་ཁོ་ཕར་བཙོན་ཁང་ནང་ར་གཤགས་སོང་ནུག། དེ་ལས་ལྷ་བླ་མ་བྱང་ཆུབ་འོད་འདི་གིས་ད་ནཱ་དོ་རུང་ཡར་ལས་མར་རྒྱ་བརྩོན་འགྲུས་སེང་གེ་ཟེར་མི་དང་ཁོང་མར་རྒྱ་གར་ནང་ལུ་བཏང་། ཏེ་ཇོ་བོ་རྗེ་ཡར་ཞུ་བར་བཏང་། ཁོང་མར་ལྷོདཔ་ད་ཏེ་དོ་རུང་ཇོ་བོ་རྗེ་རུང་མར་རྒྱ་གར་ནང་ལུ་ཡང་ཏེ་གནམ་མེད་ས་མེད་མཁས་པ་འབད་ནི་འདི་གིས་ཁོ་ཡར་བོད་ལུ་ཤོག་མནོ་མནོ་མ་གི་ཚུ་ཡང་ཚ་གྱང་ལངས། ཏེ་ཁོང་ཕྱི་རུ་དེ་ལས་ཡར་ལས་མར་ཞུ་བར་འགྱོ་མི་འདི་ཚུ་ཡང་ཏེ་གསང་ཞིནམ་ལས་མར་འགྱོ། ཏེ་མར་ལྷོདཔ་ད་དེ་ལས་རྒྱ་བརྩོན་འགྲུས་སེང་གེ་འཚོལ། ཏེ་རྒྱ་བརྩོན་འགྲུས་སེང་གེ་འདི་ཧེ་མ་ལས་བཏང་བཏངམ་འབད་ནི་འདི་གིས་ཏེ་ཁོ་མར་ཡོད་དོ་ཨིན་པས། དེ་ལས་ཕྱི་རུ་མར་ཁོང་དང་ཕྱད། དེ་ལས་མར་ལས་ཏེ་ཁོང་གསང་ཞིནམ་ལས་ཏེ་ཇོ་བོ་རྗེ་དཔལ་ལྡན་ཨ་ཏི་ཤ་ཡི་སྐུ་མདུན་ལུ་བཅར་ཏེ་ཡར་བྱོན་ནི་གི་ལོ་རྒྱུས་འདི་ཚུ་ཞུ། ཇོ་བོ་རྗེ་མར་ལས་ཞུ་འོང་མས་ཟེར་ཏེ་ལམ་ཁར་ལྷོད་པའི་སྒང་ལས་ཏེ་དོ་རུང་རྒྱ་བརྩོན་འགྲུས་སེང་གེ་ཟེར་མི་འདི་ལོ་ཙཱ་བ་འདི་ཁོ་ཡང་ལམ་ཁ་ལས་གཤགས། ད་ཨ་ནི་ཚུན་ཚོད་དཀའཝ་སྤྱད་པའི་གི་ལོ་རྒྱུས་འདི་ཚུ་ད་དམ་པའི་གི་ཆོས་ཀྱི་དོན་ལུ་དཀའཝ་སྤྱད་པའི་གི་ལོ་རྒྱུས་ད་ཨ་ནི་བཟུམ་ཏེ་ལེ་ཤ་ཡོད། ད་འདི་ཚུ་ཕར་ང་བཅས་ཀྱི་ཆོས་འབྱུང་སོ་སོ་ནང་ལས་མཁྱེན་དགོ། ཏེ་ད་ལྟོ་ནཱ་ལུ་ལྷོ་འབྲུག་ཆོས་འབྱུང་འདི་ད་ཅི་ཞུ་དོ་བཟུམ་སྦེ་ང་བཅས་ཀྱི་འགོ་དང་པ་ཨ་ལུ་ཚུ་གིས་ཧ་གོ་ནི་གི་དོན་ལུ་བསྡུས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 ་ཙམ་ཅིག་བཀོད་དེ་བཞག་བཞགཔ་འབད་ནི་འདི་གིས་ཏེ་ནཱ་ལུ་མ་གནང་། དེ་ལས་ཇོ་བོ་རྗེ་ལྷ་གཅིག་དཱི་པཾ་ཀ་ར་ཟེར་ཇོ་བོ་རྗེ་དཔལ་ལྡན་ཨ་ཏི་ཤ་ཟེར་ཞུཝ་ཨིན་པས། ཏེ་ཁོ་རྒྱ་གར་ནང་གི་གནམ་མེད་ས་མེད་མཁས་པ་ཨིན་པས། ཏེ་ཁོ་མར་ལས་ལོག་ཡར་བོད་གངས་ཅན་གྱི་ལྗོངས་ནང་ལུ་ཡར་སྤྱན་དྲངས་སྦེ་འབད་ཞིནམ་ལས་ཏེ་བོད་ཀྱི་ད་མངའ་རིས་སྟོད་ཨིན་མས། ད་ཨ་ནི་མངའ་རིས་སྟོད་ཟེར་མི་འདི་གི་ཁ་ཐུག་ལུ་ཏེ་དོ་རུང་ལོག་སྟེ་ར་དེ་ལས་ཏེ་བསྟན་པ་ཁ་གསོ་སྦེ་འབད་ཞིནམ་ལས་གནམ་མེད་ས་མེད་བསྟན་པ་དར་ཏེ་འགྱོ་ཡི་ཟེར་མས་ལགས། ཨ་ནི་ལྷ་བླ་མ་ཡེ་ཤེས་འོད་ཀྱིས་གདན་ས་བཏབ་ས་གི་ས་གོ་དེ་ནང་ལུ་བྱོན་སྦེ་སྦེ། ཤུལ་མ་དེ་ལས་འབྲོམ་སྟོན་རྒྱལ་བའི་འབྱུང་གནས་ཟེར་མི་འདི་གིས་གསོལ་བ་བཏབ་ཞིནམ་ལས་དབུས་གཙང་ཁ་ཐུག་ལུ་བྱོན། ཏེ་དབུས་གཙང་ཁ་ཐུག་ལུ་ཨ་ནཱ་ལུ་བཞུགས་སྦེ་འབད་ཞིནམ་ལས་ཏེ་ཁོ་བཞུགས་ས་གི་ས་གོ་གཙོ་བོ་འདི་སྙེ་ཐང་ཟེར་མི་འདི་བོད་ཀྱི་ས་ཆ་ཅིག་གི་མིང་ཨིན་པས། ཏེ་ཨ་ནཱ་ལུ་ལོ་12་ཏེ་ཨ་ནཱ་ལུ་བཞུགས་ཅི་ཟེར། ཏེ་དེ་ནང་ལུ་ཏེ་ཕྱི་ནང་གསང་བའི་ཆོས་ཀྱི་འཁོར་ལོ་འདི་ཚུ་བསྐོར་སྦེ་འབད་ཞིནམ་ལས་ཏེ་ཡུན་རིངམོ་འབད་ཞིནམ་ལས་བསྟན་པ་བསྐྱངས། ཨ་ནི་སྐབས་ལས་འགོ་བཙུགས་སྦེ་འབད་ཞིནམ་ལས་བོད་གངས་ཅན་གྱི་ལྗོངས་ནང་ལུ་བསྟན་པ་འདི་ལོག་སྟེ་ར་ཏེ་ཧེ་མ་ལས་ལྷག་སྦེ་ཞིནམ་ལས་དར་ཞིང་རྒྱས་ཏེ་འགྱོ་འགྱོཝ་ཨིན་ཟེར། ཨ་ནེམ་ཅིག་གིས་ཧེ་མ་བོད་གངས་ཅན་གྱི་ལྗོངས་ནང་ལུ་ད་ཡར་ལས་མར་ཆོས་རྒྱལ་སྲོང་བཙན་སྒམ་པོ་དང་ཆོས་རྒྱལ་ཁྲི་སྲོང་ལྡེ་བཙན་དང་མངའ་བདག་ཁྲི་རལ་པ་ཅན་གྱི་འགོ་ལས་འགོ་བཙུགས་ཞིནམ་ལས་དམ་པའི་ཆོས་ཀྱི་དར་རིམ་པ་བཞིན་དུ་དར་ཏེ་འོང་མི་འདི་རྒྱལཔོ་གླང་དར་མ་གི་སྐབས་འདི་ནང་ལུ་ཏེ་བསྟན་པ་བསྣུབས་ཏེ་བཏང་། དེ་ལས་ཤུལ་མ་དོ་རུང་བསྟན་པ་བསྣུབས་ས་མི་འདི་ལོག་སྟེ་ར་ཏེ་བསྟན་པ་ཡར་ག་དེ་སྦེ་དར་ཏེ་འགྱོ་འགྱོཝ་ཨིན་ན་ད་དེ་ཚུ་གི་སྐོར་ལས་ད་ཨ་ནེམ་ཅིག་སྦེ་ཞུ་ཚརཝ་ཨིན་ལགས། བསོད་ནམས་འདི་ཡིས་ཐམས་ཅད་གཟིགས་པ་ཉིད། ཐོབ་ནས་ཉེས་པའི་དགྲ་རྣམས་ཕམ་བྱས་ཏེ། སྐྱེ་རྒ་ན་འཆིའི་རྦ་རླབས་འཁྲུགས་པ་ཡི། སྲིད་པའི་མཚོ་ལས་འགྲོ་རྣམས་སྒྲོལ་བར་ཤོག།